ཡ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་འབྲུག་གི་སྡེ་སྲིད་ཁྲི་རབས་རིམ་པ་བཞིན་དུ་སྦེ་ཞུ་སྟེ་ད་49པ་ལུ་ལྷོད་ཅི་ལགས། ད་ད་རིས་ནཱ་ལས་མར་སྡེ་སྲིད་ཁྲི་རབས་49པ་ས་སྐྱོང་མི་དབང་ཆོས་ཁྲིམས་བགྲེས་པ་ཚུལ་ཁྲིམས་ཡོན་ཏན་གྱི་མཛད་རྣམ་ཟེར། ཏེ་ཆོས་ཁྲིམས་བགྲེས་པ་ཚུལ་ཁྲིམས་ཡོན་ཏན་ཟེར་མི་འདི་ཁ་ཙ་ཡང་ཞུ་ཡི་སྨོ་ཤིག་ལགས། ད་ཁ་ཙ་ཡང་48པ་ནང་ལུ་ཏེ་ལོ་རྒྱུས་ཅིག་ཞུ་ཡི་ལགས། ཏེ་ད་ཁོང་སྡེ་སྲིད་གཉིས་ཀྱི་བར་ན་ལས་སྡེ་སྲིད་གཉིས་ཁྲི་ཐོག་ལུ་ག་ཐོབ་རྐྱབ་སྟེ་སྦེ་ངལ་མ་ར་མ་བཞུགསཔ་ད་ཏེ་རྗེ་ཏེ་སྐུ་བགྲེས་ཡོན་ཏན་རྒྱལ་མཚན་དང་རྗེ་ཁྲི་ཐོག་ལུ་བཞུགས་མི་བཤད་སྒྲུབ་འོད་ཟེར་གཉིས་ཀྱིས་ཏེ་བཀའ་མོལ་གྱི་ཐོག་ལས་སྦེ་འབད་ཞིན་ན་ཆོས་ཁྲིམས་བགྲེས་པ་ཐིམ་ཕུག་ཟི་ལུ་ཁ་ལས་ཨིན་མི་ཚུལ་ཁྲིམས་ཡོན་ཏན་འདི་བཀལ་ཏེ་སྦེ་གནང་ཡི་ཟེར་མི་ལོ་རྒྱུས་ཅིག་ཁ་ཙ་48པ་ནང་ཡང་ཞུ་ཡི་སྨོ་ལགས། ཁྲི་རབས་48པ་ནང་། ད་ད་རིས་ནཱ་ལས་མར་ཆོས་ཁྲིམས་བགྲེས་པ་ཚུལ་ཁྲིམས་ཡོན་ཏན་འདི་གི་ཏེ་ལོ་རྒྱུས་ཅིག་དོ་རུང་ནཱ་ལས་མར་འཕྲོ་མཐུད་དེ་སྦེ་ཞུ་གེ་ལགས། ད་ད་རིས་ནཱ་49པ་ནང་ཨིན་ལགས། ཁ་ཙ་བརྒྱད་པ་སྦེ་ཞུ་ཡི་ལགས། ད་ཁ་ཙ་ལོ་རྒྱུས་འདི་ཐོན་ཏེ་འབད་ས་ཅིག་རུང་ཏེ་ཁྲི་ཐོག་ལུ་དེ་སྒང་མི་ངོམ་གཉིས་ཁོང་ར་ཕར་དང་ཚུར་སྦེ་སྟབས་མ་བདེཝ་ཕྱོགས་གཏོགས་སྦེ་བྱོན་ཏེ་འབད་ས་ཅིག་རུང་གཞུང་གྲྭ་ཚང་གི་ཁ་ཐུག་ལས་ཆོས་ཁྲིམས་བགྲེས་པ་འདི་བཀལ་ཏེ་འབད་ས་ཅིག་རུང་སྟབས་མ་བདེ་གི་ལོ་རྒྱུས་སྦེ་ཏེ་ཁ་ཙ་ཨ་ནེམ་ཅིག་སྦེ་ཞུ་ཚར་ཡི་པ་སྨོ། སྡེ་སྲིད་ཁྲི་རབས་48པ་འདི་ཏེ་ཐིམ་ཕུག་རྫོང་དཔོན་ཚེ་དབང་སྲི་ཐོབ་ཀྱི་ལོ་རྒྱུས་ནང་ལུ་ཨ་ནི་སྦེ་ཞུ་བཞག་ཡི་པ་སྨོ་ཤིག་ལགས། ད་ད་རིས་49པ་འདི་སྡེ་སྲིད་42པ་ཏེ་ཚུལ་ཁྲིམས་ཡོན་ཏན་མཆོག་འདི་ཐིམ་ཕུག་བཀའ་དབང་42པ་ཟེར་ཡོད་ནོ། 49པ་མེན་ཟེར་ལགས། ཐིམ་ཕུག་བཀའ་དབང་ཟི་ལུ་ཁ་ལུ་སྐུ་འཁྲུངས་ནུག་ཟེར་མས་ལགས། ད་ཟི་ལུ་ཁ་འདི་བཀའ་དབང་གི་ས་ཁོངས་ནང་ཚུདཔ་ཨིན་པ་སྨོ་ཤིག་ལགས། ག་ར་གིས་མཁྱེནམ། ད་ལྟོ་འབད་ཟེར་ཏེ་ད་ནཱ་ཁྲོམ་གྱི་ས་ཁོངས་ནང་ཚུད་སོ་ནི་མས་ལགས། ཏེ་ག་དེ་སྦེ་ར་ཨིན་རུང་ཐིམ་ཕུག་ཟི་ལུ་ཁ་ལུ་སྐུ་འཁྲུངས་འཁྲུངསམ་མས་ལགས། ཁོ་གི་འཁྲུངས་ཡུལ་འདི་ཐིམ་ཕུག་ཟི་ལུ་ཁ་ལུ་ཨིན་པས་ལགས། ད་དེའི་ལོ་རྒྱུས་ཨ་ཙི་ཅིག་ཞུ་དགོ་ནི་མས་ལགས། ལོག་ཤུལ་ལས་ཁོ་གི་མི་རྒྱུད་དང་ཁོ་གི་འཁྲུངས་ཡུལ་གྱི་ལས་ཏེ་ཁོ་གི་མི་རྒྱུད་འདི་ཚུ་ཏེ་ཟི་ལུ་ཆུང་ཟེར་བྱུང་མི་འདི་ཁོ་གི་མི་རྒྱུད་འདི་ཚུ་ཨིན་མས་པ་ལགས། ཟི་ལུ་ཆུང་ལས་སྦེ་འབད་ཞིན་ན་ད་ལྟོ་མར་ཐིམ་ཕུག་རྫོང་གི་ཁ་ཐུག་ལུ་གདུགས་དཀར་གྱི་ཁ་ཐུག་ལས་མར་གྱི་ཏེ་གདུགས་དཀར་གྱི་འོག་ལུ་ཀྲིག་ཀྲི་སྦེ་ཚུད་མི་འདི་ཏེ་ཐིམ་ཕུག་ཟི་ལུ་ཆུང་གི་ཕ་གཞིས་ཨིན་ཟེར་མས་ལོ། ཏེ་ག་དེ་སྦེ་ར་ཨིན་རུང་ཏེ་ཨ་ནི་ཐིམ་ཕུག་ཏེ་ཟི་ལུ་ཁ་ལུ་སྐུ་འཁྲུངས་མི་གི་ཆོས་ཁྲིམས་བགྲེས་པ་ཚུལ་ཁྲིམས་ཡོན་ཏན་གྱི་ལོ་རྒྱུས་འདི་ཏེ་ཨ་ནཱ་ལུ་ཟི་ལུ་ཆུང་གི་སྐབས་ལུ་བྱུང་བྱུངམ་མས་ལགས། ཟི་ལུ་ཆུང་ལས་བརྟེན་ཞིན་ན་སྦེ་ཏེ་ཐིམ་ཕུག་བཀྲ་ཤིས་ཆོས་རྫོང་འདི་གསར་བཞེངས་གནངམ་ད་གདུགས་དཀར་གྱི་ཁ་ཐུག་གི་ས་ཆ་འདི་ག་ར་ཟི་ལུ་ཆུང་གི་ས་ཆ་ཨིན་ཟེར་མས་ལགས། ཆུ་གཞིས་ཨིན་པས་ལགས། ཏེ་ལོ་རྒྱུས་སྦེ་ཞུ་ད་པས་ལགས། ད་ཐིམ་ཕུག་ཟི་ལུ་ཁ་ལུ་སྐུ་འཁྲུངས་མི་ཏེ་ཆོས་ཁྲིམས་བགྲེས་པ་ཚུལ་ཁྲིམས་ཡོན་ཏན་ཟེར་མི་འདི་ཏེ་ཝང་ཚོ་ཆེན་བརྒྱད་ཀྱི་ནང་གསེས་བཀའ་དབང་གི་ཏེ་ས་ཁོངས་ནང་ལུ་བཀའ་དབང་རྒེད་འོག་གི་ས་ཁོངས་ཟི་ལུ་ཁ་ལུ་སྐུ་འཁྲུངས་ནུག། ཁོ་ར་ཆུང་ཀུ་སྒང་ལུ་ཏེ་གྲྭ་ས་ནང་ལུ་བྱོན་ཏེ་སྦེ་ཆུང་ཀུ་སྒང་ལས་གྲྭ་ས་ནང་ལུ་བྱོན་ཏེ་སྦེ་ཏེ་དཔལ་ལྡན་འབྲུག་པའི་གི་ཆོ་ག་གི་ཕྱག་ལེན་དབྱངས་ཐིག་གར་གསུམ་འདི་ཚུ་དཔལ་ལྡན་འབྲུག་པའི་གི་སྒྲིག་ལམ་དང་དཀྱིལ་ཆོག་གི་ཕྱག་ལེན་རྣམ་གཞག་འདི་ཚུ་ག་ར་ཏེ་མཐར་འཁྱོལ་ཅན་སྦེ་ཏེ་དེ་སྦེ་སྐུ་ཡོན་བཞེས་ཏེ་སྦེ་རིམ་པ་བཞིན་དུ་ཁོ་ཆོས་ཁྲིམས་ཀྱི་ཏེ་འགན་ཁུར་བཞེས་ཏེ་སྦེ་གོ་གནས་བཞེས་ཏེ་སྦེ་ཏེ་ཆོས་ཁྲིམས་ཡང་གྲོལ་ཡི་ཟེར་མས་ལགས། ད་ཨ་ནི་ཆོས་ཁྲིམས་ཟེརཝ་ད་ལུ་མང་ཤོས་ཀྱིས་མཁྱེན་ཨིན་རུང་ཏེ་དཔལ་ལྡན་འབྲུག་པའི་གི་ས་གོ་འདི་ནང་ལུ་ཆོས་ཁྲིམས་ཟེར་མི་འདི་ཏེ་སྐུ་དྲུང་དང་དབུ་མཛད་འདི་ཚུ་ཨིན་པས་ལགས། ད་ཨ་ནི་སྦེ་བཞུགས་ཏེ་ཡོད་ཟེར་མས། མཐར་ཐུག་ཉིད་ལུ་ཁོ་སྐུ་ཡོན་འདི་ཚུ་རིམ་པ་བཞིན་དུ་སྦེ་བཞེས་ཚར་ཏེ་སྦེ་ཏེ་ཆོས་ཁྲིམས་ཀྱི་ཏེ་འགན་ཁག་བཞེས་ཐུགས་འགན་བཞེས་ཏེ་སྦེ་ཏེ་དེ་གྲོལ་ཏེ་སྦེ་བཞུགས་གནང་ཡི་ཟེར། དེ་ལས་ལོག་སྡེ་སྲིད་ཀྱི་ཁྲི་ལུ་བསྐོ་བཞག་གི་ཏེ་ལོ་རྒྱུས་ཅིག་ཞུ་བ་ཅིན་1863གནམ་ལོ་ཆུ་ཕག་གི་ལོ་ལུ་གཞུང་གྲྭ་ཚང་ཏེ་དགེ་འདུན་དམངས་ལས་ཐིམ་ཕུག་རྫོང་དཔོན་ཚེ་དབང་སྲི་ཐོབ་འདི་སྡེ་སྲིད་ཁྲི་རབས་48པའི་གི་ཁྲི་ལུ་མངའ་གསོལ་ཞུཝ་ད་ལུ་དེ་སྒང་ཏེ་སྟོད་དབང་འདི་ཚུ་གིས་ཉན་མ་རངས་མ་སྦེ་ཉན་མ་བཏུབ་པར་ཏེ་ནང་འཁྲུག་ལང་མི་གི་སྐབས་དེ་ལུ་རྗེ་གི་ཁྲི་ཐོག་ལུ་བཞུགས་མི་གི་ཏེ་རྗེ་བཤད་སྒྲུབ་འོད་ཟེར་དང་ཏེ་རྗེ་གི་ཁྲི་ཐོག་ལས་ཁྲི་ཟུར་བཞུགས་ཏེ་ཡོད་མི་རྗེ་ཡོན་ཏན་རྒྱལ་མཚན་རྣམ་གཉིས་ཀྱི་བཀའ་མོལ་གྱི་ཐོག་ལས་སྦེ་ཏེ་ཆོས་ཁྲིམས་བགྲེས་པ་ཟི་ལུ་ཚུལ་ཁྲིམས་ཡོན་ཏན་འདི་ཏེ་སྡེ་སྲིད་ཚེ་དབང་སྲི་ཐོབ་དང་གཅིག་ཁར་སྦེ་ཏེ་སྡེ་སྲིད་ཟུང་འབྲེལ་གྱི་ཁྲི་ལུ་མངའ་གསོལ་ཞུ་ཡི་ཟེར་མས། ཏེ་དེ་འབད་ནི་འདི་གིས་ཏེ་མངའ་གསོལ་གནང་སྟེ་སྦེ་སྡེ་སྲིད་ཁྲི་རབས་49པ་ལུ་ཏེ་དེ་སྦེ་གྱངས་ཁ་བརྩི་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་མས་ལགས། དེ་ལས་ཁོ་སྡེ་སྲིད་ཀྱི་ཁྲི་ཐོག་ལུ་བྱོན་ཏེ་སྦེ་ཏེ་མཛད་ཤུལ་འདི་ཚུ་ཏེ་ག་ཅི་ར་མཛད་གནང་ཡི་ཟེར་བ་ཅིན་ཁོ་སྡེ་སྲིད་ཁྲི་རབས་49པ་ཚུལ་ཁྲིམས་ཡོན་ཏན་ལུ་སྡེ་སྲིད་ ཁྲི་ཟུར་གནག་རྫི་པ་སངས་ཏེ་ཕུན་ཚོགས་རྣམ་རྒྱལ་ཏེ་ངལ་མ་རངས་པར་སྦེ་ཏེ་རྗེ་བཤད་སྒྲུབ་འོད་ཟེར་ལུ་ཞུ་སྟེ་སྦེ་མནན་སྲེག་འཕང་གསུམ་གྱི་ཏེ་ལས་སྦྱོར་བརྩམས་ནི་འདི་གིས་སྦེ་འབད་ཞིན་ན་ཏེ་ང་བཅས་འབད་བ་ཅིན་ཁོ་ལུ་ཏེ་མ་བཏུབ་པའི་གི་ཏེ་རིམ་གྲོ་ལེ་ཤ་ཅིག་འབདཝ་མས་ལགས། ད་ཨ་ནི་སྦེ་འབད་ནི་འདི་གིས་ལོ་ངོ་གཅིག་དེ་ཅིག་གི་ནང་ལུ་ར་ཏེ་ཁོ་ཚེ་ཐར་བཏུམ་བཏང་ད་ནུག་ཟེར་མས་ལགས། ཁོ་ཁྲི་ལུ་ར་ཏེ་ཆོས་ཁྲིམས་བགྲེས་པ་ཚུལ་ཁྲིམས་ཡོན་ཏན་འདི་སྡེ་སྲིད་ཁྲི་རབས་49པའི་གི་ཁྲི་ཐོག་ལུ་ར་ཏེ་ཁོ་ཨ་ནི་སྦེ་ཏེ་སྙུང་གཞི་ཐེབས་ཏེ་སྦེ་འབད་ཞིན་ན་ཏེ་བཞུགས་ལོང་བཅའ་ལོང་ར་མེད་པར་སྦེ་ཏེ་ཚེ་བཏུམ་བཏང་ད་པའི་ལོ་རྒྱུས་མས་ལགས། ད་ནི་སྐུ་ཚེ་སྐྱབས་ཏེ་སྦེ་མེན་པར་ཞིན་ན་ཏེ་ང་བཅས་ར་མ་བཏུབ་པའི་གི་མངོན་སྤྱོད་དྲག་སྦྱོར་གྱི་ཏེ་རིམ་གྲོ་འདི་ཚུ་ཕུལ་ཏེ་སྦེ་ཨ་ནི་སྦེ་གཤགས་སོང་བའི་གི་ལོ་རྒྱུས་མས་ལགས། ད་ཨ་ནི་འབད་ནི་འདི་གིས་སྡེ་སྲིད་ཁྲི་རབས་49པ་ས་སྐྱོང་མི་དབང་ཆོས་ཁྲིམས་བགྲེས་པ་ཟི་ལུ་ཁ་ལུ་སྐུ་འཁྲུངས་མི་གི་ཏེ་ཡོན་ཏན་ཏེ་ཚུལ་ཁྲིམས་ཡོན་ཏན་ཟེར་ཞུ་མི་འདི་གིས་སྡེ་སྲིད་ཁྲི་རབས་49པ་སྦེ་བྱོན་ཏེ་སྦེ་འབདཝ་ད་སྡེ་སྲིད་ཀྱི་ཁྲི་ཐོག་གི་ལོ་རྒྱུས་འདི་ཏེ་གང་ཏེ་ཞུ་ནི་མེད་མི་འདི་མཛད་པ་རྟོགས་བརྗོད་མཛད་ཤུལ་གང་མེད་མི་འདི་ཁྲི་ཐོག་ལུ་བྱོན་ལོ་གཅིག་དེ་ཅིག་མ་འཁོར་ལས་ཏེ་ཁྲི་རབས་48པ་སྦེ་བྱོན་མི་ཏེ་གནག་རྫི་པ་སངས་ཕུན་ཚོགས་རྣམ་རྒྱལ་ཟེར་ཞུ་མི་འདི་ངལ་མ་རངས་པར་ཏེ་ཨ་ནི་སྦེ་ཏེ་ཁོ་ཁྲི་ཐོག་ལུ་ར་ཏེ་རིམ་གྲོ་ཕུལ་ཏེ་སྦེ་འབད་ཞིན་ན་ཏེ་རིམ་གྲོ་ཕུལ་ཏེ་ཟེརཝ་ད་ཁོ་སྙུང་གཞི་ཐེབས་ཏེ་སྦེ་སྙུང་གཞི་སངས་ནི་གི་རིམ་གྲོ་མེན་མས་ལགས། མནན་སྲེག་འཕང་གསུམ་གྱི་ལས་སྦྱོར་བརྩམས་ཏེ་སྦེ་ཕུལ་ནི་འདི་གིས་ཁོ་ལོ་ངོ་གཅིག་དེ་ཅིག་བཞུགས་མ་ཚུགས་པར་ཏེ་སྐུ་ཚེ་བཏུམ་ད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་དེ་ནང་ལུ་དོགས་པ་སེལ་ནི་འདི་སྡེ་སྲིད་ད་ཨ་ནི་ཁ་ལུ་སྡེ་སྲིད་མི་ངོམ་ཁག་གསུམ་དེ་ཅིག་ཐོན་ཡར་སོ་ཡི་སྨོ་ཤིག་ལགས། ཁ་ཙ་ཞུ་མི་འདི་ད་རེས་ཀྱི་བར་ན། ད་ཁག་གསུམ་དེ་ཅིག་ག་དང་ག་ཐོན་ཡི་ཟེར་བ་ཅིན་ཡར་ལྟག་ལས་སྡེ་སྲིད་ཁྲི་རབས་48པ་ནང་ལུ་ཏེ་ད་ཁོང་མི་དབང་དང་སྟེང་དབང་འདི་ཚུ་གིས་ཆགས་སྡང་ཕྱོགས་རིས་ཀྱིས་སྦེ་ཏེ་སྡེ་སྲིད་དབང་རྫོང་པ་ག་ཅི་ལོ་ཐིམ་རྫོང་པ་ཚེ་དབང་སྲི་ཐུབ་ཀྱི་སྐབས་འདི་ལུ་ཏེ་སྡེ་སྲིད་ཀྱི་ཁྲི་ལུ་མི་ངོམ་ག་ཐོབ་རྐྱབ་སྟེ་བྱོན། དེ་ལས་དེ་སྒང་གྲྭ་ས་འཕགས་པའི་དགེ་འདུན་གྱི་ཁ་ཐུག་ལས་རྗེ་ཁྲི་ཟུར་དང་རྗེ་ཁྲི་ཐོག་ལུ་བཞུགས་མི་གི་ཁོང་གཉིས་ཀྱི་བར་ན་ལས་ཏེ་ཆོས་ཁྲིམས་བགྲེསཔ་ཚུལ་ཁྲིམས་ཡོན་ཏན་བཏོན་ཏེ་འབདཝ་ད་ལུ་མི་ངོམ་གསུམ་དེ་ཅིག་རྐྱབ་སྟེ་འབད་ས་ཅིག་རུང་དེ་སྒང་ཏེ་ལོ་འཁོར་གཅིག་གི་ནང་ན་ལུ་ཏེ་ཁོང་ལ་ལུ་དགོངསམ་ཞུ་འགྱོ་དགོཔ་བྱུང་། ལ་ལུ་ཁྲི་ཐོག་ལུ་ར་ཁོང་གིས་ཏེ་གཅིག་གིས་གཅིག་ལུ་ཏེ་མནན་སྲེག་འཕང་གསུམ་གྱི་རིམ་གྲོ་ཕུལ་ཏེ་སྦེ་ཏེ་ཁྲི་ཐོག་ལུ་ར་ཚེ་ཐར་བཏུམ་སྦེ་འབདཝ་ད་ལོ་གཅིག་གི་ནང་ལུ་སྡེ་སྲིད་གསུམ་དེ་ཅིག་དགོངསམ་ཞུ་འགྱོ་དགོཔ་ཐོན་སོང་ནུག། ད་ཨ་ནི་འབདཝ་ད་དོགས་སེལ་རྐྱབ་དགོ་མི་ཅིག་སྡེ་སྲིད་ཁྲི་རབས་48པ་ཚུལ་ཁྲིམས་ཡོན་ཏན་གྱི་ཏེ་ལོ་ཚིགས་ཏན་ཏན་འདི་ཆོས་འབྱུང་རྒྱལ་རབས་ཚུ་ནང་ལུ་1864ལོ། 1867ལོ། 63ལོ། དེ་ལས་དོ་རུང་64ལོ་ཟེར་ཨ་ནི་སྦེ་བཀོད་དེ་ཡོད་ས་ཅིག་རུང་ཏེ་ཏན་ཏན་ཏེ་དུས་ཚོད་ངོ་མ་འདི་སྡེ་སྲིད་ཀྱི་ཁྲི་ལུ་1863གནམ་ལོ་ཆུ་ཕག་གི་ལོ་ལུ་ཏེ་སྡེ་སྲིད་ཀྱི་ཁྲི་ལུ་བསྐོས་གནང་ཡི་ཟེར་གཞུང་གྲྭ་ས་འཕགས་པའི་དགེ་འདུན་གྱིས། དེ་འབད་ནི་འདི་གིས་དེ་གི་དུས་ཚོད་ནང་གནམ་ལོ་ཤིང་བྱི་གི་ལོ་ལུ་ཨིན་ཟེར། ཏེ་ཁོ་ཚེ་ཐར་བཏུམ་སྟེ་འབད་བའི་སྐབས་དེ་ལུ་1864ཟེར་ཐོན་ཏེ་ཡོད་ནི་འདི་གིས་དུས་ཚོད་ཨ་ནི་ཁར་ཨིན་ནི་འདི་གིས་ཨ་ནི་ཁར་ཕོགཔ་ལས་བརྟེན་སྡེ་སྲིད་ཀྱི་ཁྲི་ཁ་ལུ་ལོ་གཅིག་ལས་བཞུགས་མ་ཚུགསཔ་ལས་བརྟེན་1863དང་64ཟེར་ལོ་གཅིག་གི་སྦེ་ཏེ་ཨ་ནི་སྦེ་བཀོད་དེ་སྦེ་དུས་ཚོད་ཏན་ཏན་ངེས་གཏན་འདི་ཨ་ནི་སྦེ་བཀོད་དེ་སྦེ་འདུག་ཟེར་ཞུ་ནི་ལགས། ད་ག་དེ་སྦེ་ཨིན་རུང་འབྲུག་གི་སྡེ་སྲིད་ཁྲི་རབས་49པ་སྦེ་བྱོན་མི་ས་སྐྱོང་མི་དབང་ཆོས་ཁྲིམས་བགྲེས་པ་ཚུལ་ཁྲིམས་ཡོན་ཏན་གྱི་ཏེ་སྡེ་སྲིད་ཀྱི་ཁྲི་ཐོག་ལུ་གི་མཛད་པ་རྟོགས་བརྗོད་འདི་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས་སོ། བཀའ་དྲིན་ཆེ།